ད་དྲི་བ་ཁག་དྲུག་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཇོ་མོ་གཙང་ཁ་མར་ས་ལ་གི་འཐུས་མི་གིས་སྦེ་གཙོ་བློན་པོ་ལུ་དྲི་བ་ཅིག་ཡོད་པའི་གི་ཞུ་བ་འདུག། དྲི་བ་དེ་བཀོད་ད་ལགས། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན་ལགས། ད་ང་བཅས་རའི་རྒྱལ་ཁབ་ནང་ལུ་དྲག་མ་ཚུགས་མི་ནདཔ་འདི་ཚུ་མར་ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་སྨན་ཁང་ནང་ལས་ཕར་བཏང་དོ་ཡོད་མི་འདི་ང་བཅས་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། ད་ནདཔ་འདི་དུས་ཚོད་ཁར་ལུ་སྨན་བཅོས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ནདཔ་གི་གནས་སྟངས་འདི་ག་ཅི་བཟུམ་ཅིག་ཐུག་ནི་ཨིན་ན་ང་བཅས་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། ད་ད་རིས་ནངས་པ་འབད་བ་ཅིན་ནདཔ་ཚུ་ཕྱི་ཁ་ལུ་སྨན་བཅོས་ཀྱི་དོན་ལུ་བཏང་ནི་གི་དོན་ལུ་ང་བཅས་རའི་རྒྱལ་ཁབ་ནང་ལུ་མ་དངུལ་མེདཔ་ལས་བརྟེན་ཏེ་དུས་ཚོད་ཁར་ལུ་བཏང་མ་ཚུགས་པར་ལུས་ཏེ་ཡོད་པའི་གི་ལོ་རྒྱུས་འདི་ཚུ་གོ་མས་ཟེར་ཞུ་ནི་ཨིན་ལགས། དེ་གི་གནས་ཚུལ་ཅིག་མི་རྗེ་གསོ་བ་བློན་པོ་གིས་ཚོགས་མང་ལུ་ཞུ་གནང་ཟེར་ཞུ་ནི་དང་གཅིག་ཁར་ལུ་དེ་ལས་ནདཔ་ཚུ་མར་ལུ་ལྷོད་ཞིནམ་ལས་ལགས། ནདཔ་གི་ནད་གཡོགཔ་འདི་ཚུ་ལུ་ལགས་སྡོད་ས་གི་ཁྱིམ་མ་ཐོབ་པ་གི་སྡོད་ས་གི་ས་ཨ་ནི་ས་གོ་མ་ཐོབ་པ་གི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། དེ་སྡོད་ས་གི་ཨ་ནི་སྡོད་ས་མ་ཐོབ་པའི་དཀའ་ངལ་འདི་དམིགས་བསལ་གྱིས་ང་བཅས་ཀེན་སར་གྱི་ནདཔ་གི་ནད་གཡོགཔ་འདི་ཚུ་ལུ་ཨིན་མས་ཟེར་ཞུ་ནི་ལགས། ཁོང་འདི་ཚུ་དུས་ཚོད་ཡང་མངམ་སྦེ་མར་ལུ་ལོག་ལོག་སྦེ་སྡོད་དགོཔ་ཐོནམ་ད་ལུ་དེ་ལས་མར་གྱི་མི་ཚུ་གིས་ཁྱིམ་ནང་ལུ་ད་ཁང་གླ་ནང་སྡོདཔ་ད་ལུ་ཁང་གླ་ཡང་ག་ནི་བ་མཐོ་བ་གིས་མ་ཚད་དེ་ལས་ང་བཅས་ཀྱི་མར་ལུ་སྡོད་མི་ད་ཁང་གླ་ནང་ལུ་སྡོད་མི་མི་གཅིག་ཐོན་འོངམ་འདྲཝ་ཅིག་འབད་བ་ཅིན་དོ་རུང་མི་སོ་སོ་གསརཔ་འཛུལཝ་ད་ལུ་དེ་ལས་དོ་རུང་ར་ང་བཅས་ནཱ་ལུ་མི་སྡོད་ས་གི་ཁྱིམ་མེདཔ་ལས་བརྟེན་དེ་ལས་མ་པ་ལས་ར་སྡོད་འོང་ཟེར་མནོ་བ་གིས་ཁོང་གིས་ང་ཨིང་སྐད་ནང་འབད་བ་ཅིན་ཨེཌ་ཝན་ཊེཇ་ཊེཀ་འབད་འབད་ལགས། དེ་ལས་ཁོང་གི་ཁེ་ཕན་ལུ་ཨ་ནི་ཁེ་ཕན་འདི་བལྟ་སྟེ་དེ་ལས་ཁྱིམ་གྱི་ཁང་གླ་འདི་ཡང་མར་ལུ་སྡོད་མི་རེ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 ་སོངམ་ད་ལུ་དེ་ལས་མར་ཡར་ཡར་བཀལ་བཀལ་སྦེ་དེ་ལས་མར་གྱི་ནདཔ་འདི་ཚུ་ལུ་སྟབས་མ་བདེཝ་དེ་ལས་མ་དངུལ་མ་ལང་པའི་དཀའ་ངལ་སྦོམ་སྦེ་ར་འབྱུང་བ་གི་ལོ་རྒྱུས་འདི་ཚུ་འདུག་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ད་ལྷན་ཁག་གི་ཁ་ཐུག་ལས་ད་གདོང་ལེན་མཛད་ཐབས་ལུ་ཐབས་ལམ་འདི་ཚུ་ག་ཅི་ར་མཛད་དོ་ག་ཚོགས་མང་ལུ་ཞུ་གནང་དགོ་པའི་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། དེ་གི་ལན་ཅིག་བློན་པོ་གི་ཧོངས་ལས་ཕུལ་དགོ་ནི་མས་ལགས། དྲི་བ་ཁག་གཉིས་སྦེ་འདུག་ཟེར་ཞུ་ནི་སྦེ། ལགས་སོ་ལགས། ད་དྲི་བ་གཉིས་སྦེ་མས་ལགས། གཅིག་འདི་ཏེ་ང་བཅས་ཀྱི་ནཱ་ལས་ཨ་ཙི་ཕྱི་སུ་མཚམས་ཅིག་སྦེ་འགྱོ་དོ་ཟེར་བའི་གི་ཚ་གྱང་ཅིག་མས། ཏེ་གཅིག་འདི་ད་མར་པེ་ཤེནཊ་གི་སྟབས་བདེཝ་མ་བདེཝ་ཕྱི་ཁར་འགྱོ་མི་གི་པེ་ཤེནཊ་ནདཔ་འདི་ཚུ་གི་སྟབས་བདེཝ་མ་བདེཝ་གི་གདོང་ལེན་གྱི་དོན་ལས་ཏེ་ང་བཅས་གསོ་བའི་ལྷན་ཁག་གིས་འཆར་གཞི་ག་དེ་སྦེ་ར་བརྩམས་ཏེ་ཡོད་ཟེར་བའི་གི་དྲི་བ་ཨིན་པས་ལགས། ད་དང་པ་གི་དྲི་བ་འདི་ལན་ཅིག་མ་ཕུལ་གྱི་ཧེ་མ་ཏེ་མདོར་བསྡུས་ཅིག་སྦེ་ཞུ་གེ་ལགས། ཏེ་ང་བཅས་ར་གི་ཀོན་སི་ཊི་ཊིའུ་ཤཱན་འདི་གཟིགས་པ་ཅིན་འདི་ནང་ལུ་ང་བཅས་ཀྱི་པེ་ཤེནཊ་གི་ཊ੍रीट་མེནཊ་འདི་ཕུལ་དགོ་ཟེར་ཨིན་ལགས། ནདཔ་གི་སྨན་བཅོས་འདི་ཕུལ་དགོ་ཟེར་ལགས། འདི་རྒྱལ་ཁབ་ཀྱི་ནང་འཁོད་ནང་ཨིན་ལགས། འོང་ལགས། རེ་ཕ་རལ་འདི་ང་བཅས་ར་ག་ར་གིས་མཁྱེན་དགོ་མི་འདི་ཏེ་ང་བཅས་ར་རེ་ཕ་རལ་འདི་ཕྱི་ཁར་བཏང་མི་ནདཔ་ཕྱི་ཁར་བཏང་མི་རྒྱལ་ཁབ་སོ་སོ་ནང་ལུ་སྨན་བཅོས་ནང་བཏང་མི་འདི་ཏེ་ང་བཅས་ར་སྐྱིད་སྡུག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལུ་ཏེ་ང་བཅས་ཀྱིས་ད་མ་དངུལ་གྱི་ཐོག་ལས་ག་དེམ་ཅིག་སྦེ་བཏང་དོ་ཟེར་བ་ཅིན་ཏེ་ལོ་གཅིག་གི་ནང་འཁོད་ནང་ཧ་ལམ་ས་ཡ་སྟོང་ཕྲག་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ནདཔ་བཏང་མ་བཏང་མ་ཌི་ལེ་འགྱོ་དེས་ཟེར་ཕྱིས་དེས་ཟེར་བའི་གི་ཚ་གྱང་འདི་ལུ་འབད་བ་ཅིན་ཏེ་ད་རིས་ནཱ་ཚོགས་མང་ལུ་ཞུ་དགོ་པས་ལགས། ད་ང་བཅས་ཀྱི་ནདཔ་ཕྱི་ཁར་བཏང་མི་གི་ཌི་ལེ་ཊརན་ཨ་རའུནཌ་ཊའིམ་ཟེར་ཡོད་པས་ལགས། ང་བཅས་ཀྱི་ལུ་ལགས། ད་ནདཔ་འདི་ཌའིག་ནོསི་འབད་ཚརཝ་ཅིག་ཏེ་མར་བཏང་ནི་གི་ལགས། ད་ཨ་ནི་ནང་ལུ་ཏེ་ཌི་ལེ་འདི་ད་ལྟོ་འདི་ཏེ་ཇེ་ཌི་ང་བཅས་ར་རྒྱལ་ཡོངས་སྨན་ཁང་གི་ཧོངས་ལས་བཏངམ་ད་ལུ་ཏེ་འདི་ནང་ལུ་འདི་ཏེ་ད་ལྟོ་ཌི་ལེ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་མི་གི་གོ་བ་འདི་ག་ཅི་སྨོ་ཟེར་བ་ཅིན་ནདཔ་འདི་མར་མ་བཏང་མི་གི་ཧེ་མ་བརྟག་དཔྱད་དང་དབྱེ་ཞིབ་འབད་ནི་ལྕགས་ཚད་ཡོད་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་བའི་ཨོབ་སི་འདི་ཀོན་ཕརམ་འབད་དགོ་པས་ལགས། བའི་ཨོབ་སི་འདི་ཀོན་ཕརམ་འབད་བ་ད་ང་བཅས་མར་ལཱལ་པཱཐ་ལུ་བཏང་མི་ལགས་ཨིན་ཌི་ཡ་ལུ། ད་མར་གྱི་རི་པོརཊ་འདི་ནཱ་ལྷོད་དགོ་པས་ལགས། ཏེ་ང་བཅས་ར་མི་སེར་གྱིས་འདི་ཡ་ད་རིས་ནད་གཞི་ཨ་ནེམ་ཅིག་ཐོབ་ཅི་ཟེར་བ་ཅིན་ནངས་པ་ར་གནམ་གྲུ་ནང་བཙུགས་སྦེ་བཏང་ནི་བཟུམ་སྦེ་མཇལཝ་མས་ལགས། ཏེ་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་ཀྱི་ནཱ་ལས་ནདཔ་འདི་མ་བཏང་མི་གི་ཧེ་མ་མར་བཏང་མི་གི་སྨན་ཁང་ནང་གི་ཌོག་ཊར་འདི་གིས་དུས་ཚོད་འདི་བལྟ་དགོ་པས་ལགས། དོ་རུང་ནཱ་ལས་མར་བཏང་བཞག་ཟླཝ་ཟླཝ་སྦེ་མར་སྒུག་སྡོད་འབད་བ་ཅིན་མི་བཏུབ་པས་ལགས། ད་གཅིག་འདི་མཁལ་རྡོག་གི་ཊཱནསི་པི་ལཱནཊ་ནང་ཨིན་ལགས། ཊཱནསི་པི་ལཱནཊ་ནང་འབདཝ་ད་འདི་ནང་ལུ་ཡང་ཏེ་མར་ལས་ཀོ་ཨོར་ཌི་ནེ་ཤཱན་འབད་དགོཔ་ལྕགས་ཚད་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་རྒྱལ་ཡོངས་ཀྱི་སྨན་ཁང་ཟེར་མི་ང་བཅས་ར་གི་ལའི་སེནསི་ཨོ་ཕི་སར་ཟེར་མི་མར་ཝེ་ལོར་ལུ་ཀལ་ཀ་ཏ་ལུ་ཡོད་མི་འདི་ཚུ་ག་ར་ཁོང་ར་མི་སྟོབས་ལས་འབད་བ་ཅིན་གནམ་མེད་ས་མེད་མེད་ལགས། གཉིས་གསུམ་དེ་ཅིག་ལས་བརྒལ་མེད་ལགས། ལ་ལུ་ནང་རེ་རེ་ལས་བརྒལ་མེད་ལགས། ད་ཨ་ནི་འདི་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་གིས་སྦེ་ར་ཕྱག་ལཱ་གནང་དོ་ཟེར་ཞུ་ནི་སྦེ་ཨིན་ལགས། ད་ག་དེ་དྲག་དྲག་ཅིག་ང་བཅས་ཀྱི་ཧོངས་ལས་ཏེ་རྒྱབ་སྐྱོར་འབད་གེ་ཟེར་ལགས། ཏེ་དེ་ཚེ་ང་བཅས་ཡུདཔ་ཐེངས་ཅིག་ཏེ་ཨ་ནི་ཡང་བ་ཇེཊ་ཅིག་མི་ཐོབ་ནི་མས་ཟེར་ཚ་གྱང་ལངས་ཏེ་གིས་སྦེ་ད་ལྟོ་ར་བ་ཇེཊ་རི་ལིསི་མ་འགྱོ་བ་ཅིན་ང་བཅས་ནདཔ་བཏང་མི་ཚུགས་ནི་མས་ཟེར་ཚ་གྱང་ལངས་ཏེ་གིས་ང་ར་མི་རྗེ་བློན་ཆེན་ལུ་ཞུཝ་ད་ལུ་མི་རྗེ་བློན་ཆེན་གྱིས་ག་ཅི་གསུངས་ཡི་ཟེར་བ་ཅིན་ད་ང་བཅས་ལམ་ར་ཨིན་རུང་ཟམ་ར་ཨིན་རུང་ཏོག་འདི་ཨིན་རུང་ཏེ་ནད་པའི་གི་རི་ཕ་རལ་འདི་ནང་ལུ་འདི་བ་ཇེཊ་འདི་མ་བཏུབ་བཏུབ་སྦེ་ཕུལ་དགོ་ཟེར་མི་འདི་ཏེ་ནཱ་ང་བཅས་དངུལ་རྩིས་བློན་པོ་ལུ་བཀའ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་བཅས་ཊརན་རའུནཌ་ཊའིམ་བལྟ་བ་ཅིན་ཏེ་འདི་མེད་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ནང་ལུ་ཏེ་དཀའ་ངལ་འདི་མེད་ཟེར་མི་སླབ་ལགས། དཀའ་ངལ་ཡོད་ལགས། སྟབས་མ་བདེཝ་ཡོད་ལགས། ད་ག་ར་ཆ་ཚང་སྦེ་སྤུས་ཚད་དང་ལྡན་པའི་ཨ་པཱརཊ་མེནཊ་སར་བིསི་ཨ་པཱརཊ་མེནཊ་རེ་རེ་ཕུལ་དགོ་པ་ཅིན་ཨལ་ཊི་མེཊ་ལི་ཏི་རུ་འདི་དགོ་པས་ལགས། ཏི་རུ་འདི་དགོ་པས་ལགས། ཏི་རུ་འདི་མེད་པ་ཅིན་ཏེ་འདི་ཞབས་ཏོག་འདི་ཚུ་ཕུལ་མི་ཚུགས་པས་ལགས་ང་བཅས་ཀྱིས། འོང་ལགས། ཏེ་ད་ལྟོ་ཡོད་མི་འདི་ལེགས་ཤོམ་སྦེ་སྐྱོང་། ཏེ་ནཱ་ལས་ནི་ལས་ང་བཅས་ར་ཡར་སྐུ་འཁོར་འདི་ཚུ་གིས་མ་བཏུབ་བཏུབ་སྦེ་སྐྱིད་སྡུག་གནང་སྟེ་ར་བཞིན་དུ་ཡོད་ལགས། ད་ཨ་ནི་ཅིག་སྐྱོང་སྟེ་གིས་སྦེ་ཏེ་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་འཆར་གཞི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། ཏེ་ད་ང་བཅས་ཀྱིས་མར་ཕྱི་ཁ་ལུ་བཏང་མི་གི་ནདཔ་འདི་ཚུ་ལས་གྱངས་ཁ་ལས་འབད་བ་ཅིན་ཏེ་ཧེ་མ་ར་མཁལ་རྡོག་གི་འདི་ཨིན་ལགས། གཉིས་པ་ང་བཅས་ར་ཀེན་སར་གྱི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ནད་གཞི་ཀེན་སར་དང་འབྲེལ་བ་ཡོད་མི་གི་མི་ངོམ་འདི་ཚུ་མར་ཕྱི་ཁར་བཏང་དོ་ལགས། དེ་ལས་གསུམ་པ་འདི་རྩ་དང་འབྲེལ་བ་ཡོད་མི་གི་ནིའུ་རོ་ལོ་ཇི་ཀལ། བཞི་པ་འདི་དོན་ཧིང་དང་ནད་གཞི་འབྲེལ་བ་ཡོད་མི་གི་མི་ངོམ་འདི་ཚུ་ད་ལྟོ་མར་བཏང་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་རྒྱལ་ཁབ་ཀྱི་ཕྱི་ཁ་ལུ་མ་དངུལ་གནམ་མེད་ས་མེད་ས་ཡ་སྦེ་འགྱོ་དེས་ཟེར་བའི་གི་ཚ་གྱང་བཞེས་ཏེ་གིས་སྦེ་ཏེ་ང་བཅས་ཀྱིས་ག་ཅི་འགོ་བཙུགས་ཡི་ཟེར་བ་ཅིན་ད་ཨ་ནི་གི་གསུངས་མི་གི་ཞབས་ཏོག་འདི་ཚུ་ག་དེ་དྲག་དྲག་ཅིག་ང་བཅས་ར་ནཱ་རྒྱལ་ཁབ་ནང་ཐོབ་ཚུགསཔ་བཟོ་དགོ་པས་ཟེར་ལགས། ཏེ་ཨ་ནི་འབད་ནི་འདི་གིས་འཆར་གཞི་ག་ཅི་བརྩམས་ཅི་ཟེར་བ་ཅིན་མཱལ་ཊི་ཌིསི་པི་ལི་ན་རི་ཧོསི་པི་ཊལ་སྦོམ་སྦེ་སྨན་ཁང་ཨ་ནི་བཟུམ་ནད་གཞི་གི་སྨན་བཅོས་ཡོད་ནི་གི་སྨན་ཁང་འདི་ཚུ་ག་ར་ནཱ་ང་བཅས་ར་རྒྱལ་ཁབ་ནང་རྐྱབ་དགོ་པས་ཟེར་བའི་གི་ཏེ་འཆར་གཞི་ཅིག་བརྩམས་ཅི་ཟེར་ཞུ་ནི་སྦེ་ཨིན་ལགས། ད་འདི་མ་འོངས་མི་ཧེ་མ་ལས་ར་ང་བཅས་ཀྱིས་སར་བི་སེས་འདི་ཚུ་འདི་འགོ་བཙུགས་ཚུགས་པས་ཟེར་ལགས། སར་བི་སེས་འདི་ཚུ་འདི་ང་བཅས་ར་ནཱ་ད་རེས་རྒྱལ་ཁབ་ནང་འགོ་བཙུགས་ཚུགས་པས་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་དཔེ་སྦེ་ཞུ་བ་ཅིན་ཀེན་སར་གྱི་འདི་ཏེ་མེ་ཌི་ཀལ་མར་སོང་སར་ཇ་རི་འབད་ཀི་མོ་ཐེ་ར་པི་གི་ཞབས་ཏོག་འདི་ཏེ་ང་བཅས་ར་ནཱ་རྒྱལ་ཁབ་ནང་ར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་མར་སྡོད་ཀི་མོ་རྐྱབ་མར་ག་ར་འབད་སྡོད་དགོ་པ་ཅིན་དུས་ཡུན་ནི་རིངམོ་སྦེ་སྡོད་དགོ་པས། མི་ཚེ་ལུ་དཀའ་ངལ་སྦོམ་ཐོནམ་མས་ཟེར་མནོ་སྟེ་གིས་སྦེ་ཏེ་ཀི་མོ་གི་རེ་ཇི་མེནཊ་འདི་ད་རེས་ང་བཅས་ནཱ་རྒྱལ་ཡོངས་སྨན་ཁང་ནང་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ང་བཅས་ར་ཀར་ཌི་ཡེཀ་སར་བི་སེས་ཟེར་མས་ལགས། དོན་ཧིང་དང་ནད་གཞི་ཡོད་མི་འདི་ཏེ་ནཱ་བུ་གིས་མ་པ་རྒྱང་མཐོང་ནང་ལས་ཕར་གཟིགས་གཟིགསཔ་འོང་། ཏེ་ང་བཅས་ཀྱི་པེསི་མེ་ཀར་གྱི་ཨིམ་པི་ལཱནཊ་འདི་ནཱ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་ལགས། དེ་ལས་ང་བཅས་ཀེ་ཐི་རའི་ཛེ་ཤཱན་སར་བི་སེས་འདི་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ཨི་ནོ་གུ་རེཊ་འབད་ནི་ཨིན་ལགས། ད་འདི་དང་འདྲཝ་སྦེ་ང་བཅས་ར་ཨ་ནི་མས་ལགས། ནརབསི་དང་འབྲེལ་བ་ཡོད་མི་འདི་ནཱ་བུ་གིས་རྒྱང་མཐོང་ནང་གཟིགས་གཟིགསཔ་འོང་ལགས། ང་བཅས་ཀྱི་ཀེ་རེ་ནི་ཡལ་ཨིམ་པི་ལཱནཊ་སར་བི་སེས་འདི་ཏེ་ང་བཅས་ནཱ་རྒྱལ་ཡོངས་སྨན་ཁང་ནང་འགོ་བཙུགས་ཡི་ལགས། ད་མཇུག་ར་མཁལ་རྡོག་གི་ཨིམ་པི་ལཱནཊ་འདི་ང་བཅས་མཁལ་རྡོག་ཊེ་རཱནསི་པི་ལཱནཊ་འདི་ཏེ་འབད་ཚུགས་པ་ཅིན་ཏེ་ནངས་པ་གནངས་ཚེ་ཨོ་གསཊ་ནང་ལུ་ཏེ་ང་བཅས་ཀྱི་ནཱ་ང་བཅས་ར་གི་རྒྱལ་ཁབ་ནང་སྦེ་མི་སེར་ལུ་སྟབས་བདེ་ཏོག་ཏོ་སྦེ་ལགས། ཕམ་སྤུན་ཆ་འདི་ཚུ་ག་ར་སྦོ་ལོགས་ཁར་སྡོད་ནི་ཡོདཔ་སྦེ་ཏེ་ང་བཅས་ཀྱི་ཀིཌ་ནི་གི་ཊེ་རཱནསི་པི་ལཱནཊ་གི་ཞབས་ཏོག་འདི་ཏེ་ང་བཅས་ནཱ་རྒྱལ་ཡོངས་ཀྱི་སྨན་ཁང་ནང་ལུ་མར་ཐའི་ལེནཌ་གི་མཁས་མཆོག་དང་གཅིག་ཁར་འབྲེལ་བ་འབད་དེ་གིས་སྦེ་ཏེ་ནཱ་འགོ་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལོང་ཊརམ་ནང་འབད་བ་ཅིན་ཏེ་འདི་ང་བཅས་ར་དང་པ་ར་ང་བཅས་ར་གི་མི་སྟོབས་འདི་སྒྲིང་སྒྲིང་བཟོ་དགོ་པས་ལགས། ད་མི་སྟོབས་འདི་སྒྲིང་སྒྲིང་བཟོ་དགོ་པ་ཅིན་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་བཟོ་མི་ཚུགས་པས་ལགས། བཟོ་མ་ཚུགསཔ་ད་ལུ་ཏེ་མི་སྟོབས་འདི་སྒྲིང་སྒྲིང་བཟོ་དགོ་པ་ཅིན་ཏེ་ང་བཅས་འདི་ནང་ལུ་ཨིན་ཝེསཊ་འབད་དགོ་པས་ལགས། ད་ཨ་ནི་འབད་ནི་འདི་གིས་ད་རིས་ང་བཅས་ Fellowship Opportunities, Upgradation of Skills and Competencies ཨ་ནི་འདི་བརྒྱ་ཆ་ལས་བརྒྱ་ཆ་ཡར་དྲག་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ལགས་སོ་ལགས།